གངས་ཅན་གྲུབ་མཐའ་རྒྱ་མཚོའི་ཕ་རོལ་སུ། ལེགས་སྦྱར་བརྡ་སྤྲོད་གཞུང་ལུགས་རྒྱ་མཚོ་ཀུན། སྙན་ངག་རིག་པ། གྲུབ་མཐའ་རྒྱ་མཚོའི་ཕ་རོལ་སོན། ལེགས་སྦྱར་བརྡ་སྤྲོད་གཞུང་ལུགས་རྒྱ་མཚོ་སོགས། སྙན་ངག་རིག་པ་མཚུངས་མེད་ཆོས་ཀྱི་རྗེ། མར་པ་ལོ་ཙཱའི་ཞབས་ལ་ཕྱག་བགྱིའོ། སྲས་དར་མ་མདོ་སྡེ་ཏེ་ཤ་ས་ས་སྦེ་བཞུགས་པའི་གི་སྐབས་ལུ་ཏེ་ཉ་མ་དཔལ་མོ་ཟེར་མི་གི་དད་ལྡན་དེ་གིས་གཙོས་པའི་གི་ད་སློབ་མ་དང་སྦྱིན་བདག་འདི་ཚུ་གིས་ད་སེམས་ཅན་གྱི་དོན་དག་ལུ་ཏེ་གྲོང་འཇུག་ཅིག་མཛད་དེ་སྦེ་བཀའ་དྲིན་བསྐྱངས་གནང་ཟེར་ཞུ་ཞུཝ་ཨིན་པས། ད་གྲོང་འཇུག་ཟེར་མི་འདི་ཏེ་མ་པ་ཁ་ཙ་ལུ་ཞུ་ཡི། ཏེ་ད་གདམས་ངག་ཅིག་ཡོད་པས། ཨ་ནི་གདམས་ངག་གྲོང་འཇུག་གི་གདམས་ངག་འདི་ལུ་ཉམས་ལེན་འབད་དེ་སྦེ་མཐར་ཕྱིན་སོང་པ་ཅིན་ཏེ་ད་གྲོང་འཇུག་གི་གདམས་ངག་ཡོད་མི་གི་བླམ་འདི་ཏེ་ད་གཟུགས་ཀྱིས་མ་ལྕོགས་པར་ཏེ་ད་ཤ་ཟ་ཟ་སྦེ་ཡར་སོང་ཞུ་རུང་ཏེ་ཁོ་གི་མཐུ་འདི་ཕར་ང་བཅས་ར་རོ་འདྲཝ་ཏེ་ཨ་ནི་བཟུམ་ཅིག་ཐོབ་པ་ཅིན་ལོག་མཐུ་འདི་ཕར་རོ་འདི་ནང་ལུ་སྤུར་ཏེ་སྦེ་ཏེ་ཡར་བཞེངས་བྱོན་དོ་ཨིན་པས། ཏེ་ཨ་ནི་བཟུམ་གྱི་གདམས་ངག་ཨིན་པས། ད་ཨ་ནི་གྲོང་འཇུག་མཛད་གནང་ཟེར་ཞུ་ཞུཝ་ཨིན་པས། ཏེ་གྲོང་འཇུག་གི་གདམས་ངག་འདི་བླམ་མར་པ་གིས་ནཱ་རོཔ་ལས་ཞུ། ཏེ་བླམ་གཅིག་གིས་སློབ་མ་གཅིག་ལུ་མ་གཏོགས་གནང་མི་ཆོག་པས། ཏེ་བླམ་མར་པ་གིས་ཁོ་རའི་གི་སྲས་ཨ་ནི་དར་མ་མདོ་སྡེ་ལུ་ཏེ་གནང་ནུག་མས། དེ་འབད་ནི་དེ་གིས་སློབ་མ་གཞན་ལུ་དེའི་གདམས་ངག་འདི་མིན་འདུག། ད་ག་དེམ་ཅིག་སྦེ་སྲས་དར་མ་མདོ་སྡེ་ཞིང་ཕེབས་ཏེ་སྦེ་ཡར་སོང་པ་ཅིན་ག་ལུ་ཡང་གནང་མ་ཚུགས་པར་ཞིང་ཕེབས་སོང་པ་ཅིན་ད་གྲོང་འཇུག་གི་གདམས་ངག་འདི་རྒྱུན་ཆད་ནི་ཨིན་པས། དེ་འབདཝ་ལས་བརྟེན་ད་གྲོང་འཇུག་ཅིག་མཛད་གནང་ཟེར་གསོལཝ་བཏབ་དོ་ཨིན་པས། ཏེ་ད་ཨ་ནི་སྦེ་གསོལཝ་བཏབ་ད་ལུ་ད་མ་སྒོམ་ར་མ་སྒོམ་ས་ཅིག་ར་སངས་རྒྱས་ཚུགས་པའི་གི་གདམས་ངག་ད་གྲོང་འཇུག་གི་གདམས་ངག་འདི་འབུལ་ལོ། ཏེ་ད་ཨ་ནི་གི་མནོ་བསམ་ཅིག་ཡོད་པ་ཅིན་ཏེ་ད་ཁྱོད་ར་ཆ་ཁྱབ་ཀྱིས་རོ་རྨ་མེདཔ་སྐྱོན་མེདཔ་ཅིག་འཚོལ་འབག་ཤོག་ཟེར་ཏེ་དེ་སྦེ་གསུངས་ཏེ་སྦེ་འབདཝ་ད་ལུ་ཏེ་སློབ་མ་དང་སྦྱིན་བདག་འདི་ཚུ་གིས་ཕྱོགས་བཞི་ལུ་ཁ་བཀྲམ་སྟེ་སྦེ་ལ་ལུ་ཅིག་གིས་ཤར་ཕྱོགས་ཁ་ཐུག་ལུ་འཚོལ། ལ་ལུ་གིས་ལྷོ་ཕྱོགས་ཁ་ཐུག་ལུ་འཚོལ། ད་ཨ་ནི་སྦེ་ཁ་བཀྲམ་འཚོལཝ་ད་ལུ་ཏེ་ད་རོ་རྨ་མེདཔ་སྐྱོན་མེདཔ་ཅིག་རྩ་དང་པོ་ལས་མ་ཐོབ་ཟེར་མས། ད་འདི་གྲོང་འཇུག་གི་གདམས་ངག་འདི་བོད་ལུ་དར་ནི་གི་སྐལ་བ་མིན་འདུག་མས། དེ་མེདཔ་ལས་བརྟེན་རོ་སྐྱོན་མེདཔ་ཅིག་རྩ་དང་པོ་ལས་མ་ཐོབ་ཟེར་མས། ད་སློབ་མ་ཅིག་གིས་ཏེ་རོ་ཨང་རྒས་ཀྱི་རོ་སྦོམ་ཡོད་མི་ཅིག་འབག་འོང་སྟེ་སྦེ་ཨ་ནཱ་ལུ་སྲས་ཀྱི་མཐུ་འདི་ཨ་ནཱ་ལུ་ཕོག་གནང་ཟེར་དེ་སྦེ་ཞུ་ནུག། ཏེ་སློབ་མ་ཅིག་གིས་དོ་རུང་ཨ་ནི་ལུག་འཚོ་སྡོད་མི་གི་ལུག་རྫིཔ་ཅིག་གིས་ད་སློབ་མ་ལུག་རྫིཔ་ཅིག་གིས་ལྷ་ཁང་ཅིག་ནང་ལས་ཏེ་བྱ་ཕུ་ཁྲུ་བྱ་ཁྲ་ཟེར་མི་འདི་གིས་བསད་དེ་སྦེ་ཤི་ཤི་གི་རོ་ཅིག་ཐོབ་སྟེ་སྦེ་ཨ་ནཱ་ཁོ་ལུ་ཕོག་གནང་ཟེར་ཞུཝ་ད་ལུ་འདི་ཚུ་ལུ་ཕོགཔ་འདྲཝ་ཅིག་ཏེ་ཏེ་མ་ད་སེམས་ཅན་གྱི་འགྲོ་དོན་འབད་མི་ཚུགས་མས། དེ་འབདཝ་ལས་ཏེ་མི་ཕོག་ཟེར་ཏེ་ཞལ་གྱིས་བཞེས་མ་བཏུབ་པས། ཞལ་གྱིས་བཞེས་མ་བཏུབ་ད་ལུ་ཏེ་སློབ་མ་ལ་ལུ་ཅིག་དང་སྦྱིན་བདག་ལ་ལུ་ཅིག་ལྷག་པར་དུ་ཨ་ནི་ད་བྱ་ཕུ་ཁྲུ་གི་རོ་འཚོལ་བར་འོང་མི་གི་ལུག་རྫིཔ་འདི་ལོག་ལྟ་སྐྱེས་ཏེ་སྦེ་ཡ་བླམ་མར་པ་ལུ་ཚེ་གཅིག་ལུས་གཅིག་ལུ་སངས་རྒྱས་ཀྱི་གདམས་ངག་ཡོད་ཟེར་མི་འདི་མི་བདེན་ནི་མས། ཤོབ་ཨིན་དོ་མས་ཟེར། ཧེ་མ་བླམ་མར་པ་གིས་ཏེ་ཁྲེ་ཁྲེ་ཁོ་ར་ད་གཡག་ཤི་ཤུག་ནང་འཛུལ། ཁྲེ་ཁྲེ་ལུག་གི་རོ་ནང་འཛུལ་ཏེ་སྦེ་ཏེ་འབད་མི་འདི་ཚུ་ག་ར་ད་མིག་འཁྲུལ་འོང་པས་ཟེར་ད་ཨ་ནི་སྦེ་མནོ་བསམ་བཏང་ཨ་ནི་སྦེ་ཁ་བཏང་འབདཝ་ཨིན་པས། སྦེ་སླབ་ད་ལུ་ཏེ་སྲས་ཀྱིས་གསན་ཏེ་སྦེ་ཏེ་སྲས་དར་མ་མདོ་སྡེ་གིས་ད་སྤྱིར་བཏང་གི་རྒྱ་གར་ནང་ལུ་བསྒྱུར་ཡི་གི་ཆོས་འདི་ཚུ་ལུ་མ་བདེནམ་ག་ཏེ་སྲིད་ནི་ཟེར། མ་བདེནམ་རྩ་དང་པོ་ལས་མེད་ཟེར། ལྷག་པར་དུ་ཏེ་ད་ཡབ་བླམ་མར་པ་གིས་གསུངས་པའི་གི་ཆོས་ལུ་མི་བདེན་པ་ག་ཏེ་སྲིད་ནི་ཟེར། དེ་འབདཝ་ལས་ཏེ་བླམ་དང་ཆོས་ལུ་ལོག་ལྟ་མ་སྐྱེ་ཟེར། བླམ་ལུ་ལོག་ལྟ་སྐྱེ་བ་ཅིན་ངན་སོང་ནང་ལུ་འཁོར་བའི་རྒྱུ་ཨིན་ཟེར། མི་འདི་ཚུ་ཏེ་འདི་གིས་སྦེ་ཡིད་མ་ཆེས་པར་ལོག་ལྟ་སྐྱེས་སྦེ་དེ་སྦེ་འབད་བ་ཅིན་ཏེ་ད་སྤྱིར་གྱི་སངས་རྒྱས་ཀྱི་བསྟན་པ་དར་ནི་གི་དོན་དག་ལྷག་པར་དུ་ཏེ་བླམ་མར་པ་གིས་གསུངས་པའི་གི་ཆོས་འདི་ཚུ་གི་ནུས་པ་འདི་གཞན་ལུ་སྟོན་ནི་གི་དོན་དག་དེའི་ནང་ལས་ལྷག་པར་དུ་ཏེ་ཨ་ནི་ལུག་རྫིཔ་འདི་གིས་ཏེ་ད་འཕོ་བ་གྲོང་འཇུག་གི་གདམས་ངག་ཡོད་ཟེར་མི་འདི་མི་བདེན་ནི་མས། དེ་ལས་ཏེ་འཕོ་བ་གྲོང་འཇུག་འབད་ཚུགས་ཟེར་མི་འདི་མི་བདེན་ནི་མས་ཟེར་ཏེ་བླམ་མར་པ་ལུ་ལོག་ལྟ་སྐྱེས་སྦེ་འབད་དོ་བ་སྨོ་ཤིག། ཨ་ནི་ཏེ་ལོག་ལྟ་སྐྱེ་མི་འདི་ལོག་ལྟ་མ་སྐྱེཝ་བཟོ་ནིའི་དོན་དག་ལུ་ད་ཨ་ནི་ལུག་རྫིཔ་འདི་ཚུ་ངན་སོང་ནང་ལུ་མི་ལྟུང་གི་དོན་དག་ལུ་ཏེ་ད་སྲས་དར་མ་མདོ་སྡེ་གིས་དེ་འབདཝ་ད་ཕུ་རུ་ལུ་བྱ་ཕུ་ཁྲུ་འདི་ལུ་འཕོ་བ་གྲོང་འཇུག་འབད་ནི་ཨིན་ཟེར་དེ་སྦེ་གསུངས་གནང་། ད་ད་ལྟོ་ང་བསྐྱེད་རིམ་ལུ་བསྐྱེད་རིམ་སྒོམ་སྟེ་སྦེ་ཡོད་ཟེར། ད་བསྐྱེད་རིམ་འདི་ཚུ་བསྡུ་སྟེ་སྦེ་ད་རྫོགས་རིམ་གྱི་ཉམས་ལེན་འབད་ཞིནམ་ལས་ད་ཨ་ནི་རྫོགས་རིམ་ལས་སྦེ་ཏེ་ཕར་ཨ་ནི་བྱ་ཕུ་ཁྲུ་གི་རོ་འདི་ནང་ལུ་ངེ་གི་ད་སྲས་དར་མ་མདོ་སྡེ་ཁོ་རའི་གི་ཐུགས་ཟེར་རུང་འདྲ་སེམས་འདི་ད་ཨ་ནི་ལུ་འཕོ་ནི་ཨིན་ཟེར། ད་བསྐྱེད་རིམ་སྒོམ་བཞིན་དུ་ར་འཕོཝ་འདྲཝ་འབད་བ་ཅིན་ད་སྲས་དར་མ་མདོ་སྡེ་ཁོ་རའི་གི་ཐུགས་འདི་ཕར་བྱ་ཕུ་ཁྲུ་འདི་ནང་འཕོཝ་འདྲཝ་འབད་བ་ཅིན་ཡི་དམ་གྱི་ལྷ་གསལ་བའི་གི་ལྟུང་བ་བྱུང་ནི། དེ་འབད་ནི་འདི་གིས་ད་བསྐྱེད་རིམ་འདི་ཚུ་བསྡུ་སྟེ་སྦེ་ ཏེ་བྱ་ཕུག་རོན་འདི་ལུ་ཕོག་ནི། དེ་འབདཝ་ལས་བརྟེན་ཕུག་རོན་གྱི་རོ་འདི་སྲས་དམ་པ་མདོ་སྡེ་ཁོ་རའི་གི་ཧང་གི་གུ་ལུ་བཞག་ཟེར། དེ་ནང་ལུ་ཁྱེད་ཆ་ཁྱབ་ཀྱིས་མཆོད་པ་ཕུལ། དེ་སྦེ་འབད་སྨ་རེ་ཟེར། ཏེ་དེ་སྦེ་གསུངས་སྦེ་ཏེ་དེ་ལས་ད་སློབམ་དང་སྦྱིན་བདག་འདི་ཚུ་གིས་ཏེ་བྱ་ཕུག་རོན་གྱི་རོ་འདི་སྲས་ཀྱི་དབུ་གི་མགུ་ཏོ་དབུ་ལུ་བཞག། དེ་ལས་དེ་ནང་ལུ་བྱ་ཕུག་རོན་འདི་གི་རོ་གི་སྦོ་ལོགས་ཁ་ལུ་མཆོད་པ་བཤམས། ཏེ་ཨ་ནི་སྦེ་འབདཝ་ཨིན་པས། ཏེ་སྲས་དམ་པ་མདོ་སྡེ་གིས་ཏེ་བསྐྱེད་རིམ་སྒོམ། ཏེ་བསྐྱེད་རིམ་ཡི་དམ་དགྱེས་པ་རྡོ་རྗེ་སྤྲུལ་པའི་ལྷ་དགུ་སྒོམ་པའི་སྐབས་ལུ་དེ་ནང་མཐའ་བསྐོར་ཏེ་སྦེ་ཡོད་མི་གི་མི་ཐ་མལ་པ་འདི་ཚུ་གིས་ཏེ་སྲས་དམ་པ་མདོ་སྡེ་འདི་ཡི་དམ་དགྱེས་པ་རྡོ་རྗེ་སྦེ་ཏེ་དེ་ལས་མཇལ་ཚུགས་ཅི་ཟེར། ཏེ་ལོག་བསྐྱེད་རིམ་འདི་ཚུ་བསྡུ་སྟེ་སྦེ་རྫོགས་རིམ་ནང་ལུ་བསྡུ་སྟེ་སྦེ་ཏེ་སྲས་ཀྱི་ཐུགས་འདི་ཕར་བྱ་ཕུག་རོན་འདི་ནང་ལུ་འཕོཝ་ཅིག་ཏེ་སྲས་དམ་པ་མདོ་སྡེ་གི་སྐུ་འདི་མདངས་ཡལ་ཏེ་སྦེ་ཏེ་འདི་ཡར་སོ་ཡི་ཟེར་མས། ང་བཅས་མི་ཤི་ཚར་གོ་ལས་ཕར་འོད་ཉམས་མདངས་ཉམས་འགྱོ་ནི་ཡོདཔ་སྨོ། ཨ་ནི་བཟུམ་སྦེ་ཡར་སོ་ཡི་ཟེར་མས། དེ་ལས་ཕུག་རོན་འདི་བྱ་ཕུག་རོན་འདི་སྤར་ཡི་ཟེར་མས། ད་དེ་བཟུམ་མའི་གི་གདམས་ངག་ཡ་མཚན་ཆེ་ཏོག་ཏོ་ཏེ་ནུས་པ་ཚུ་བསྟན་ཚུགས་མི་གི་ཏེ་བླམ་ཁྱད་པར་དུ་གྲུབ་པ་ཨིན་པས། ཏེ་ཨིན་རུང་རང་སོ་སོ་གི་དུས་ཚོད་འདི་ལུ་བབ་གོ་ལས་ཏེ་ད་མཛད་ཐབས་ག་ནི་མེད་པར་ཨ་ནི་སྦེ་ལུས་པས་མས། ཕུག་རོན་འདི་སྤར་སྦེ་ཏེ་དེ་ལས་སྲས་དམ་པ་མདོ་སྡེ་ད་དབུགས་ཆད་སྦེ་ཏེ་འབད་ཚརཝ་ཅིག་བྱ་ཕུག་རོན་འདི་ཡང་ཧེ་མ་བྱ་ཕུག་རོན་ཤི་ཤིའི་རོ་འདི་ཡར་ཧག་བཏང་ཡར་ལོང་སྟེ་སྦེ་ཏེ་ཨ་ནི་སྦེ་གཟུགས་བསིལ་ཅི་ཟེར་ཨིན་པས། བྱ་ཕུག་རོན་འདི་གིས་ཏེ་ཡབ་བླམ་མར་པ་དང་ཡུམ་བདག་མེད་མ་ལུ་ཕྱག་འཚལ་བའི་གི་ཚུལ་སྦེ་མར་མགུ་ཏོ་མར་སྒུར་སྒུར་སྦེ་དེ་ལས་ཡབ་དང་ཡུམ་བདག་མེད་མ་ལུ་སྐོར་ར་ཚར་གསུམ་ཏེ་རྐྱབ་འབད་ཞིནམ་ལས་ཏེ་ཡར་ཆུ་ལྷོ་གྲོ་བོ་ལུང་གི་ཡར་ཕུ་ཁ་ཐུག་ལུ་ཏེ་འཕུར་ཡར་སོ་ཡི་ཟེར། ལས་ཏེ་སྲས་དམ་པ་མདོ་སྡེ་གི་ཐུགས་འདི་ཏེ་སྲས་དམ་པ་མདོ་སྡེ་ཁོ་རའི་གི་སྐུ་གཟུགས་ནང་ལས་ཐོན་ཏེ་སྦེ་བྱ་ཕུག་རོན་འདི་གི་རོ་འདི་ལུ་འཛུལ་ཏེ་སྦེ་ཏེ་དེ་ལས་ཨ་ནི་ཕུག་རོན་འདི་ཡར་ལོང་སྟེ་སྦེ་འཕུར་འགྱོ་འགྱོཝ་ཨིན་མས། ད་ཨ་ནི་བྱ་ཕུག་རོན་འདི་ཡར་ཕུ་ཁ་ཐུག་ལུ་འཕུར་འགྱོཝ་ད་ལུ་ཏེ་ད་བླམ་མར་པ་གིས་བུ་ནཱ་ལོག་ཤོག་ཟེར་དེ་སྦེ་བཀའ་གནང་ཡི་ཟེར་མས། ཨ་ནི་བཀའ་གནངམ་ཅིག་བྱ་ཕུག་རོན་འདི་འཕུར་འགྱོ་འཕྲོ་སྦེ་ར་ཏེ་ཚུར་ལོག་སྟེ་སྦེ་འོང་ཞིནམ་ལས་ཏེ་སྲས་དམ་པ་མདོ་སྡེ་ཁོ་རའི་གི་གཟིམ་ཅུང་ཨ་ནི་སྲས་མཁར་འདི་ཏེ་སྐོར་ར་ཚར་གཅིག་རྐྱབ་སྦེ་ཏེ་ཡབ་ཀྱི་ད་པུས་མོ་གཡས་པའི་གི་ལྟག་ལུ་བབས་སྦེ་ཏེ་བྱ་ཕུག་རོན་འདི་ཨ་ནི་ཡབ་ཀྱི་ཏེ་ད་པུས་མོ་གཡས་པའི་གི་ལྟག་ལུ་བཞུགས་ཅི་ཟེར། དེ་ལས་བླམ་མར་པ་གིས་ཏེ་ཡུམ་བདག་མེད་མ་ལུ་དེ་སྦེ་གསུངས་ནུག། ད་ང་བཅས་གཉིས་ཀྱི་བུ་འདི་བྱ་ཕུག་རོན་ལུ་ཏེ་དེ་ལས་རེ་བ་བསྐྱེད་པའི་གི་དུས་བྱུངམ་ཨིན་པས་ཟེར། ད་ང་བཅས་གཉིས་ཀྱི་བུ་འདི་བྱ་ཕུག་རོན་སྦེ་འགྱོ་བའི་དུས་སྐབས་བྱུངམ་ཨིན་པས་ཟེར། ད་བྱ་ཕུག་རོན་འདི་མཆོད་བཤམ་ནང་ལུ་གདན་དྲངས་ཏེ་སྦེ་ད་མཆོད་པ་ཕུལ་སྨ་རེ་ཟེར། ད་ཨ་ནི་སྦེ་བཀའ་གནང་སྦེ་དེ་ལས་བྱ་ཕུག་རོན་འདི་ཏེ་ད་སྲས་མཁར་གྱི་མཆོད་བཤམ་ནང་ལུ་གདན་དྲངས་ཏེ་མཆོད་པ་ཕུལ་སྦེ་བྱ་ཕུག་རོན་འདི་ཨ་ནཱ་བཞུགས་བཅུག་ཅི་ཟེར་མས། དམ་པ་མདོ་སྡེ་ད་གཤགས་པའི་གི་སྐུ་གདུང་མེ་མཆོད་ཕུལ་ནི། ཏེ་དེ་ལས་ད་ཏེ་སྲས་ཀྱི་ད་དགོངས་རྫོགས་ཏེ་དུས་གཅིག་སྦེ་མཛད་མཛདཔ་མས། ད་ཨ་ནི་འབདཝ་ད་ལུ་གཅིག་ཁར་མཛདཔ་ད་ལུ་ད་སྲས་ཀྱི་པུར་ཁང་ད་དེ་གུ་ལུ་མེ་མཆོད་ཕུལ་ནི་སྦེ་པུར་ཁང་བརྩིགས་ཏེ་སྦེ་ཏེ་ཡབ་མར་པ་ཁོ་ར་དང་སློབམ་འདི་ཚུ་གིས་ཏེ་ད་ང་བཅས་འབད་བ་ཅིན་མེ་སྦྱངམ་འབདཝ་ཨིན་པས། མེ་མཆོད་ཕུལ་ཡི་ཟེར་མས། ཨ་ནི་མེ་མཆོད་ཕུལ་བའི་སྐབས་ལུ་ད་ལྷོ་ལ་སོགས་པའི་ཕྱོགས་བཞི་མཚམས་བརྒྱད་ནང་ལས་ད་འོད་ཟེར་དཀར་སེར་དམར་ལྗང་ལ་སོགས་པ་འོད་ཟེར་མ་འདྲཝ་མ་འདྲཝ་མ་འདྲཝ་ཏེ་ལེ་ཤ་ཅིག་བྱུང་ཡི་ཟེར་མས། ད་དེའི་སྐབས་ལུ་ལྷ་དང་ལྷ་མ་ཡིན་འདི་ཚུ་གིས་མཆོད་པ་ཕུལ་གྱི་སྒྲ། དེ་ལས་རོལམོ་རྣམ་པ་སྣ་ཚོགས་ཀྱི་སྒྲ། དེ་ལས་ནམ་མཁའ་ལས་མེ་ཏོག་རྣམ་པ་སྣ་ཚོགས་ཀྱི་ཆརཔ་འབབ་འོང་མི་འདི་ཚུ་ཏེ་དེ་ནང་ལུ་འཛོམས་མི་མི་གི་མི་ག་ར་གིས་མངོན་སུམ་དུ་མཇལ་ཚུགསཔ་སྦེ་བྱུང་ཡི་ཟེར་མས། ཨ་ནི་མེ་མཆོད་ཕུལ་བའི་སྐབས་ལུ་ཏེ་ད་སྲས་ཁོ་ར་ཏེ་བྱ་ཕུག་རོན་འདི་ནང་ལུ་འཕོ་འཛུལ་ཏེ་སྦེ་ཁོ་རའི་ཐུགས་འདི་བྱ་ཕུག་རོན་འདི་ནང་ལུ་འཕོ་བཅུག་ཡི་མས་སྨོ། ཨ་ནི་གི་བྱ་ཕུག་རོན་འདི་ཏེ་ཡར་ནམ་མཁའ་ལས་མར་ཏེ་དར་ལམ་སྤྲིངས་ཏེ་སྦེ་ང་བཅས་ད་ས་ཕུ་བཀབ་སྦེ་ལམ་བཟུམ་བརྐྱངས་ནི་འདུག། ཨ་ནི་ལུ་དར་ལམ་ཟེར་ཞུཝ་ཨིན་མས། ཨ་ནི་དར་ལམ་ལས་ཕར་སྦེ་ཏེ་བྱ་ཕུག་རོན་འདི་བྱོན་ཡི་ཟེར་མས། འཕུར་འགྱོ་འགྱོཝ་ཨིན་པས། ད་ཨ་ནཱ་མར་འཕུར་འགྱོཝ་ད་ལུ་ཏེ་དེ་ལས་ཡབ་མར་པ་གིས་བུ་ཟེར་གསུངས་ཏེ་སྦེ་ད་ཁྱོད་རའི་གི་པུར་ཁང་འདི་ལུ་སྐོར་ར་རྐྱབ་ཟེར་གསུངས་ཡི་ཟེར་མས། ཨ་ནི་སྦེ་གསུངམ་ཅིག་ཏེ་བྱ་ཕུག་རོན་འདི་གིས་ཏེ་ད་ཁོ་རའི་གི་པུར་ཁང་འདི་ལུ་སྐོར་ར་ཚར་གཅིག་རྐྱབ་སྦེ་ཏེ་འབད་ཡི་ཟེར་མས། འབད་བའི་སྐབས་ལུ་དེ་ནང་ཏེ་ད་སྲས་དམ་པ་མདོ་སྡེ་གི་མེ་མཆོད་ཕུལ་ས་ལུ་མེ་སྦྱངམ་འབད་ས་ལུ་འཛོམས་ཡོད་མི་གི་ཏེ་མི་ག་ར་གནམ་མེད་ས་མེད་ཧ་ལས། ཏེ་ངོ་མཚར་ཆེ། དེ་ལས་བླམ་མར་པ་དང་སྲས་དམ་པ་མདོ་སྡེ་གཉིས་ཆ་ར་སངས་རྒྱས་སྐུ་དངོས་ཨིན་མས་སྨ་རེ་མནོ་བའི་གི་དད་པ་དང་མོས་གུས་སྐྱེས་ཡི་ཟེར་མས། སྲས་ཀྱིས་མེ་མཆོད་ཕུལ་སྡོད་དེ་བར་ན་ར་ཏེ་ཡུམ་བདག་མེད་མ་ག་ཏེ་ལས་བྱུང་མི་མ་ཤེས་པར་བྱོན་ཏེ་སྦེ་ཏེ་ད་སྲས་ཀྱི་པུར་ཁང་འདི་ནང་ལུ་ད་མཆོང་ནི་སྦེ་ཏེ་འབདཝ་ཨིན་པས། ད་ཨ་ནི་ནང་མཆོང་ནི་འབདཝ་ད་ལུ་ཏེ་དེ་ལས་ད་དགེ་སློང་འདི་ཚུ་གིས་བཟུང་སྟེ་སྦེ་འབདཝ་ཨིན་པས། ད་དགེ་སློང་འདི་ཚུ་གིས་བཟུང་བཞགཔ་ད་ལུ་ཏེ་དེ་ལས་ཡུམ་བདག་མེད་མ་གིས་ད་ང་མེད་ན་ལུ་ཁྱེད་ཀྱིས་མཆོང་མ་སྟེར་རུང་ཏེ་ང་རའི་གི་བུ་འདི་གི་པུར་ཁང་འདི་ལུ་ཏེ་དེ་ལུ་སྐོར་ཅིག་རྐྱབ་བཅུག་ཟེར་ཨ་ནི་སྦེ་བཤུམས་ཏེ་སྦེ་ཏེ་ཨ་ནི་སྦེ་གསུངས། ཨིན་ཟེར་ཨིན་མས། ཐུགས་སྐྱོ་བའི་གི་གསུང་ལེ་ཤ་ཅིག་གསུངས་གསུངསམ་ཨིན་མས། ཐུགས་ཕམ་པའི་གི་གསུང་ལེ་ཤ་ཅིག། ཏེ་སློབམ་འདི་ཚུ་གིས་ཏེ་ཡུམ་བདག་མེད་མ་ཤེས་ཏེ་སྦེ་ཏེ་ཕུར་ཁང་འདི་སྐོར་ར་རྐྱབ་ཅི་ཟེར་མས། ད་ཨ་ནི་གི་སྐབས་ལུ་ལྷོ་བྲག་ནང་ཡོད་པའི་གི་མི་ཏེ་ད་ཨ་ནི་སྲས་དམ་པ་རྡོ་རྗེ་གིས་མེ་མཆོད་ཕུལ་ས་ལུ་མེ་ཇ་འབད་ས་ལུ་འཛོམས་ཡོད་མི་ག་ར་ཏེ་མིག་ཏོ་ནང་ལས་མིག་ཆུ་རང་དབང་མེད་པར་ཤོར་སོ་ཡི་ཟེར་མས། སྲས་དམ་པ་རྡོ་རྗེ་གི་སྐུ་གདུང་མེ་མཆོད་ཕུལ་བའི་སྐབས་ལུ་ཏེ་བླམ་མར་པ་ཡང་ཨ་ཙི་ཅིག་ད་ཐུགས་སྐྱོ་བའི་གི་རྣམ་པ་ཐུགས་ཕམ་པའི་གི་རྣམ་པ་མཛད་དེ་སྦེ་བཞུགས་བཞུགསཔ་མས། ད་ཨ་ནི་སྦེ་བཞུགསཔ་ད་ལུ་ཧེ་མ་ད་ཨ་རྒས་ཅིག་དང་ཨང་རྒས་ཅིག་ལུ་བུ་གཅིག་འབད་མི་ཅིག་ཡོད་དོ་མས། ཨ་ནི་ཨ་རྒས་དང་ཨང་རྒས་འདི་གི་བུ་འདི་ཤི་བའི་སྐབས་ལུ་ཏེ་བླམ་མར་པ་གིས་ཁོང་གཉིས་ཏེ་ཚ་གྱང་སངས་ནི་གི་དོན་དག་མྱ་ངན་སངས་ནི་གི་དོན་དག་ལུ་ཏེ་བླམ་མར་པ་གིས་ཆོས་ལེ་ཤ་ཅིག་གསུངས་གནང་། འབད་ཞིནམ་ལས་ཏེ་དེ་སྦེ་གསུངས་གསུངསམ་ཨིན་པས་ཁོང་གཉིས་ལུ། རང་ཉིད་གཉིད་ལམ་ནང་ལུ་བུ་གཅིག་སྐྱེས་སྦེ་ཨ་ནི་བུ་འདི་ཤི་བ་ཅིན་ཏེ་གཉིད་ལམ་ནང་ལུ་གནམ་མེད་ས་མེད་སྡུག་བསྔལ་མྱོངམ་ཨིན་ཟེར། ཏེ་ད་གཉིད་ལམ་ནང་ལུ་བུ་ཤི་སྟེ་སྦེ་འབད་བའི་སྐབས་ལུ་སྡུག་བསྔལ་མྱོང་མི་འདི་བུ་འདི་མ་སྐྱེས་ཏེ་འབད་ས་ཅིག་རུང་ཏེ་ད་ཤི་བའི་མཐོང་སྟེ་སྦེ་དེ་གིས་སྦེ་སྡུག་བསྔལ་འབདཝ་ཨིན་པས་ཟེར། དོན་དག་ལུ་ཏེ་ད་བུ་ཤི་བ་ལུ་སྡུག་བསྔལ་འབད་དགོཔ་ག་ནི་མེད་ཟེར་རྨི་ལམ་ནང་གི་བུ་འདི། དེ་བཟུམ་སྦེ་ད་རྨི་ལམ་ནང་གི་བུ་ཤི་མི་འདི་དང་ད་ལྟོ་གི་བུ་ངོ་མ་ཤི་མི་འདི་ལུ་ཁྱད་པར་མེད་ཟེར། ཏེ་ང་བཅས་ར་ག་ར་ཆོས་ག་ར་རྨི་ལམ་བཟུམ་སྒྱུ་མ་བཟུམ་ཏེ་བདེན་པ་མེདཔ་ཨིན། དེ་འབད་ནི་འདི་གིས་ཚ་གྱང་མ་ལང་ཟེར། ཏེ་བླམ་མར་པ་གིས་ད་ཧེ་མ་ཨ་རྒས་དང་ཨང་རྒས་འདི་གི་བུ་འདི་ཤི་བའི་སྐབས་ལུ་ཏེ་བསླབ་བྱ་ཨ་ནི་སྦེ་གནང་ནུག་མས། ད་ཨ་ནི་སྦེ་བསླབ་བྱ་གནང་མི་གིས་ཨ་རྒས་དང་ཨང་རྒས་གཉིས་ཆ་ཏེ་བླམ་མར་པ་ལུ་དེ་སྦེ་ཞུཝ་ཨིན། བླམ་མར་པ་སྲས་འདི་གཤགས་སོཔ་འབད་ནི་འདི་གིས་ཨ་ཙི་ཅིག་ཐུགས་ཕམ་སྟེ་སྦེ་ད་ཐུགས་སྐྱོ་བའི་རྣམ་པ་མཛད་བཞུགསཔ་ད་ལུ་ཨ་ནི་ཨ་རྒས་དང་ཨང་རྒས་གཉིས་ཆ་བླམ་མར་པ་ལུ་དེ་སྦེ་ཞུ་ནུག། བླམ་ཁྱོད་ར་གིས་ད་ང་བཅས་ཨ་རྒས་དང་ཨང་རྒས་གཉིས་ཀྱི་བུ་གཅིག་འབད་མི་འདི་ཤི་བའི་སྐབས་ལུ་ཏེ་བླམ་གིས་ད་རྨི་ལམ་དང་སྒྱུ་མ་བཟུམ་སྦེ་ཨིན། ཏེ་ག་ར་ཆོས་ག་ར་རྫུན་པ་ཨིན། བདེན་པ་མེད། དེ་འབད་ནི་འདི་གིས་སེམས་ཚ་གྱང་འབད་མི་དགོ་ཟེར་ང་བཅས་ལུ་དེ་སྦེ་བཀའ་གནང་དེས་ཟེར། ཏེ་ང་བཅས་གཉིས་ལུ་འདི་བུ་གཅིག་ར་ཨིན། ཏེ་ནཱ་བླམ་ཁྱོད་ར་ལུ་འདི་དོ་རུང་སྲས་དར་མ་མདོ་སྡེ་གཤགས་ཏེ་འབད་ས་ཅིག་རུང་དོ་རུང་ཏེ་སྲས་དར་མ་བསམ་གཏན་ཟེར་མི་གི་རྩིས་ཏེ་སྦེ་སྲས་དྲུག་དོ་རུང་འདུག་ཟེར། ད་སྲས་དར་མ་མདོ་སྡེ་གཤགས་མི་འདི་རྨི་ལམ་དང་སྒྱུ་མ་དང་ཁྱད་པར་མིན་འདུག་ཟེར། དེ་འབདཝ་ལས་བརྟེན་ཏེ་ཐུགས་ཚ་གྱང་བཞེས་མི་དགོ་པས་ཟེར། ཏེ་ཨ་རྒས་དང་ཨང་རྒས་གཉིས་ཆ་བླམ་ལུ་ད་ཨ་ནི་སྦེ་ལོག་ཕར་ཞུ་ཞུཝ་ཨིན་མས། ཏེ་ཕར་ཨ་ནི་སྦེ་ཞུཝ་ད་ལུ་བླམ་མར་པ་གིས་ཏེ་ང་གིས་ཁྱེད་གཉིས་ལུ་ཁྱེད་གཉིས་ཀྱི་བུ་ཤི་བའི་སྐབས་ལུ་ཚ་གྱང་མ་འབད། ད་རྨི་ལམ་དང་སྒྱུ་མ་དང་ཁྱད་པར་མེད་གསུངས་མི་འདི་ཏེ་ཕར་ངོ་མ་འདི་དོན་དག་ངོ་མ་འདི་གི་ཆོས་བཤདཔ་ཨིན་ཟེར། ཏེ་ང་ལུ་ཁོ་གཉིས་ཀྱི་སྲས་དར་མ་མདོ་སྡེ་འདི་གཤགསཔ་ད་ལུ་ཏེ་ད་འདི་བདེན་པ་ཨིན་མནོ་སྟེ་འཛིན་པའི་གི་ཏེ་ཚ་གྱང་སྡུག་བསྔལ་འདི་ག་ནི་མེད་ཟེར། ཏེ་ངེ་གི་བུ་འདི་དང་ཁྱེད་ཀྱི་བུ་འདི་ཨ་ཙི་མི་འདྲ་ཟེར། ཏེ་ཨ་རྒས་དང་ཨང་རྒས་གཉིས་ཀྱི་བུ་འདི་མ་བྱོན་དང་དང་པ་ར་ཏེ་ཁྱོད་ར་གཉིས་ཀྱི་ལུས་ཀྱི་མདངས་འཕྲོག་མདངས་འཕྲོག་སོངམ་ལས་ཏེ་ཨ་ལུ་འདི་ཕོཝ་ནང་ཆགས་སྡོད་པའི་སྐབས་ལུ་ཏེ་ཕམ་འདི་གི་ཏེ་བཞེས་སྒོ་གི་བཅུད་ག་ར་ཏེ་ཨ་ནི་ཨ་ལུ་འདི་གི་ད་ཤོར་འགྱོཝ་མེན་ན། ཨ་ལུ་འདི་ལུ་ཐོབ་འགྱོཝ་མེན་ན། དེ་འབད་ནི་འདི་གིས་དང་པ་ར་ལུས་ཀྱི་མདངས་འཕྲོག་པས། ཐ་མ་ལུ་ཁ་ཡི་གི་ཟས་འཕྲོག་ཟེར། ཏེ་ད་ཨའི་དང་ཨ་པ་འདི་གིས་རང་ཟ་ནི་ཞིམ་ཏོང་ཏོ་འདི་རང་ཟ་མ་ཁོམ་པར་ཏེ་ཨ་ལུ་ལུ་བྱིན་སྨོ། ཏེ་ཕ་དང་མ་གཉིས་ཀྱི་བཞེས་སྒོ་ཞིམ་ཏོང་ཏོ་འདི་བུ་འདི་གིས་འཕྲོག་དོ་ར་ཅོག་འཐདཔ་སྨོ། ཨ་ནི་སྦེ་ཁ་ཡི་ཟས་འཕྲོག་དེ་སྦེ་ཨིན། ཁོ་ལུ་ཨ་ཙི་སྦོམ་འགྱོ་དགོ་ལས་ཏེ་ལག་པ་ལུ་ཡོད་པའི་རྒྱུ་ནོར་ལོངས་སྤྱོད་ཁྱིམ་བསམ་ས་ཅིག་ག་ར་འཕྲོགཔ་ཨིན། ཏེ་ཡུདཔ་ཅིག་ཁ་ལས་བུ་གཞི་འདི་ལུ་རང་གི་རྒྱུ་ནོར་ལོངས་སྤྱོད་ཟ་མ་ཁོམ་འཐུང་མ་ཁོམ་མི་འདི་ཁོང་ལུ་བྱིན། ཏེ་ག་ར་ཁོང་ལུ་བྱིན་འོང་སྨོ། དེ་འབད་ནི་འདི་གིས་ལག་པ་ལུ་ཡོད་པའི་ནོར་དང་ཁྱིམ་འདི་ཚུ་ག་ར་འཕྲོག་མི་ཨིན། ཏེ་ད་བུ་འདི་གིས་ངན་སོང་ནང་ལུ་བཏང་མི་ཨིན་པས། ད་བུ་འདི་གི་དོན་དག་ལུ་ཏེ་ད་ལཱ་ལེ་ཤ་འབད་དགོ་པས། ཏེ་བུ་འདི་མི་སྦུག་ཚུད་ནི་གི་དོན་དག་རོགས་དང་འདྲ་འདྲ་འབད་ནི་གི་དོན་དག་ལུ་ཏེ་བུ་འདི་གི་དོན་དག་ལུ་ཚ་བ་རྐྱབ་ས་ལས་རྐྱབ། ད་ཏི་རུ་བཟོ་བའི་ཐབས་ཤེས་ལེ་ཤ་སྟོན་པའི་སྒོ་ལས་ཏེ་ད་སྡིག་པའི་གི་ལཱ་འབད་དགོ་ལས་ཏེ་ངན་སོང་ནང་ལུ་སྐྱེ་འོང་སྨོ། དེ་འབད་ནི་འདི་གིས་མཐའ་མཇུག་ལུ་ཏེ་ད་བུ་འདི་གིས་ངན་སོང་ནང་ལུ་ཏེ་འཕེན་མི་ཨིན་ཟེར། ཏེ་ངེ་གི་བུ་འདི་དེ་བཟུམ་མེན་མས་ཟེར། དར་མ་མདོ་སྡེ་འདི་མ་ཤི་བར་ཡོད་པ་ཅིན་སངས་རྒྱས་ཀྱི་བསྟན་པ་ཏེ་སེམས་ཅན་ཆ་ཁྱབ་ལུ་ཏེ་ཕན་ཐོགས་ཚུགསཔ་ཅིག་ཡོདཔ་ཨིན་ཟེར། དེ་འབདཝ་ལས་ཀྱི་ངེ་གི་བུ་འདི་རྨི་ལམ་གྱི་ནང་གི་མི་དྲག་ཤོས་ཅིག་སྒྱུ་མ་གི་ནང་ལས་སྒྱུ་མ་དྲག་ཤོས་ཅིག་ཨིན་ཟེར། ད་ཨ་ནི་སྦེ་ཨ་རྒས་དང་ཨང་རྒས་འདི་ལུ་ལོག་བླམ་མར་པ་གིས་ལན་ཨ་ནི་སྦེ་གསུངས་གནང་ཡི་ཟེར་ཨིན་པས། ལས་ད་སྲས་དར་མ་མདོ་སྡེ་གི་སྐུ་གདུང་མེ་མཆོད་འདི་ཚུ་ག་ར་ཕུལ་སྦེ་འབད་ཚརཝ་ད་ལུ་ཏེ་བླམ་མར་པ་ཐུགས་དམ་ལུ་བཞུགས་བཞུགསཔ་མས། ཏེ་ཐུགས་དམ་ལུ་བཞུགས་ཞིནམ་ལས་ད་ངེ་གི་སྲས་དར་མ་མདོ་སྡེ་འདི་གི་འགྲོ་དོན་ག་ཏེ་ལུ་ཡོད་ག་མནོ་གཟིགས་པའི་སྐབས་ལུ་ ཏེ་མར་རྒྱ་གར་ནང་ལུ་འགྲོ་དོན་ཡོདཔ་མཁྱེན་ཏེ་སྦེ་ཏེ་བྱ་འཕུར་གྲུ་འདི་ལུ་ཏེ་དེ་ལས་མཆོད་པ་ཕུལ། དེ་ལས་བླམ་མར་པ་ཁོ་ར་གིས་ཏེ་ད་བསླབ་བྱ་འདི་ཚུ་ཞལ་གདམས་འདི་ཚུ་ཏེ་གསུངས། ཏེ་དེ་ཁ་ལས་ཏེ་ཁོ་རའི་སྲས་དར་མ་མདོ་སྡེ་མས། སྲས་དར་མ་མདོ་སྡེ་གི་རྣམ་ཤེས་འདི་ཐུགས་འདི་ཨ་ནི་བྱ་འཕུར་གྲུ་འདི་ནང་ལུ་བྱ་འཕུར་གྲུ་ཤི་ཤི་རོ་འདི་ནང་སྤུར་ཏེ་སྦེ་མཛད་མཛདཔ་མས། ཏེ་ཨ་ནི་ཚུ་ལུ་ཞལ་གྱི་བསླབ་བྱ་འདི་ཚུ་ག་ར་མཛད་སྦེ་ད་ཡོད་མི་གི་མི་ག་ར་གིས་མཐོང་ས་ལུ་ཏེ་བྱ་འཕུར་གྲུ་འདི་མར་རྒྱ་གར་ནང་ལུ་འཕུར་བཏང་ཡི་ཟེར་མས། ཏེ་བླམ་མར་པ་གིས་ཁྱོད་ཀྱི་འགྲོ་དོན་རྒྱ་གར་ནང་འདུག། རྒྱ་གར་ནང་ལུ་འཕུར་སོང་སྨ་རེ་ཟེར་གསུངས་ཏེ་སྦེ་རྒྱ་གར་ནང་ལུ་འཕུར་བཏང་ཡི་ཟེར་མས། པ་དོ་རུང་ཏེ་དགོངས་པ་ཐུགས་དམ་ལུ་བཞུགས་ཅི་ཟེར་མས། ཏེ་དེ་ལས་ཐུགས་དམ་ལུ་བཞེངས་ཏེ་སྦེ་ཏེ་བླམ་མར་པ་གིས་ཁོ་རའི་གི་ཡུམ་བདག་མེད་མ་ལུ་ད་མཆོདཔ་རྙིང་པ་འདི་ཕར་འབུ་ཞིནམ་སྦེ་མཆོདཔ་གསརཔ་ཅིག་བཤམས་ཟེར། ངེ་གི་བུ་འདི་ཏེ་ཁ་ཙ་རྒྱ་གར་ནང་ལུ་བཏངམ་ད་ལུ་ལམ་འཛོལ་ཏེ་སྦེ་ཏེ་འདུག་ཟེར། ཏེ་དེ་ལས་ཕྱག་ཐལ་མོ་བརྡབས་ཏེ་སྦེ་དབུ་བཏུམས་ཏེ་སྦེ་དོ་རུང་ཐུགས་དམ་ལུ་བཞུགས་ཅི་ཟེར་མས། ད་གནམ་ཕྱི་རུ་ཁམ་ཅིག་ཁ་ལུ་ཏེ་ཨ་ནི་བྱ་འཕུར་གྲུ་འདི་ད་གནམ་ཕྱི་རུ་ཉིམ་འཛུལ་རནམ་ཅིག་ཁ་ལུ་ཏེ་བྱ་འཕུར་གྲུ་འདི་ཏེ་ཐང་ཆད་དེ་སྦེ་ལོག་ཡར་ལྷོ་བྲག་ལུ་ཏེ་ད་བླམ་མར་པ་བཞུགས་ས་ལུ་ལོག་ཡར་འཕུར་ཡི་ཟེར་མས། འཕུར་འོང་སྟེ་སྦེ་ཏེ་ཡབ་མར་པའི་གི་ཏེ་ཕང་པ་ལུ་འཕུར་སྦེ་ཆགས་སྦེ་སྡོད་ཅི་ཟེར་མས། ཕྱི་རུ་ལུ་ཏེ་བླམ་མར་པ་གིས་ད་བྱ་འཕུར་གྲུ་འདི་མཆོད་བཤམ་ནང་ལུ་གདན་དྲངས་ཏེ་སྦེ་ཏེ་མཆོད་པ་ཕུལ་ཟེར་བཀའ་གནང་སྟེ་སྦེ་དེ་ལས་དེ་ཚེ་ཕྱི་རུ་བྱ་འཕུར་གྲུ་འདི་ཏེ་ཡུམ་བདག་མེད་མ་གིས་ཏེ་མཆོད་བཤམ་ནང་ལུ་གདན་དྲངས་མཆོད་པ་ཕུལ་སྦེ་དེ་སྦེ་འབད་ཡི་ཟེར་མས། རྣམ་ཐར་འདི་ཚུ་ནང་འདི་མིན་འདུག། ཏེ་ལོ་རྒྱུས་སླབ་སྲོལ་ལུ་ད་ལྟོ་ང་བཅས་ཕར་བུམ་ཐང་ཏེ་བྱ་དཀར་རྫོང་འདི་ད་ཨ་ནི་ད་བླམ་མར་པའི་གི་སྲས་དར་མ་མདོ་སྡེ་བྱ་འཕུར་གྲུ་ནང་ལུ་གྲོངས་འཇུག་མཛད་ཚརཝ་ད་ལུ་ཏེ་རྒྱ་གར་ནང་ལུ་འགྲོ་དོན་ཡོད་ཟེར་རྒྱ་གར་ནང་འཕུར་བཏང་སྟེ་འོང་སྨོ་ཤིག་ལགས། ད་ལྟོ་ནཱ་རྣམ་ཐར་ནང་ལུ་ཐོན་ཏེ་འབད། ཨ་ནི་རྒྱ་གར་ནང་ལུ་འཕུར་བཏངམ་ད་ལུ་ཏེ་ལམ་འཛོལ་སོང་སྨོ་ཤིག། ཏེ་ལམ་འཛོལ་ཏེ་སྦེ་ཏེ་ལོག་ཡར་ལོག་ནུག་སྨོ་ཤིག། ཨ་ནི་ལམ་འཛོལ་ཏེ་སྦེ་འཕུར་ཏེ་སྦེ་ཆགས་ས་གི་ས་གོ་འདི་ད་ལྟོ་ཕར་བྱ་དཀར་རྫོང་གི་ས་གོ་འདི་ཨིན་ཟེར། ཏེ་ཨ་ནཱ་ལུ་བྱ་དཀར་རྫོང་ཟེར་སླབ་མི་འདི་འདི་ཨིན་ཟེར། ཏེ་ང་བཅས་ཁ་རྒྱུན་ལུ་ཏེ་ཨ་ནི་སྦེ་སླབ་སྲོལ་འདུག། ཏེ་བདེན་བདེན་དོ་བཟུམ་ཅིག་འདུག། ག་ཅི་སྨོ་ཟེར་བ་ཅིན་ད་བླམ་མར་པའི་གི་གདན་ས་ལྷོ་གྲོ་བོ་ལུང་འདི་དང་ཏེ་བུམ་ཐང་འདི་ཨ་ཙི་ཅིག་ཐག་ཉེ་སུ་ཅིག་འདུག་པ་ལགས། དེ་འབད་ནི་འདི་གིས་ཏེ་བྱ་འཕུར་གྲུ་འདི་ད་སྲས་དར་མ་མདོ་སྡེ་བྱ་འཕུར་གྲུ་ལུ་གྲོངས་འཇུག་མཛད་སྦེ་རྒྱ་གར་ནང་ཁ་ཐུག་འཕུར་བཏངམ་ད་ལུ་ཏེ་ཉིནམ་དང་པ་འདི་ཡར་ལས་ཕར་སྦེ་ང་ལྟཝ་ད་བུམ་ཐང་ཁ་ཐུག་ཏེ་ད་ལྟོ་བུམ་ཐང་གི་བྱ་དཀར་རྫོང་གི་ས་གོ་ནང་ལུ་ཏེ་ཆགས་ཏེ་སྦེ་ཏེ་འབད་འབདཝ་བཟུམ་ཅིག་ཏེ་འདུག། ཏེ་ཨ་ནི་ལམ་འཛོལ་སོངམ་ཏེ་བླམ་ཁོ་ར་ཐུགས་དམ་ལུ་བཞུགས་དོ་ལུ་མཁྱེན་ཏེ་སྦེ་ཏེ་ལོག་བྱ་འཕུར་གྲུ་ལོག་ཡར་འཕུར། ཏེ་དེ་ལས་མཆོད་བཤམ་ནང་བཞག་སྦེ་དེ་སྦེ་འབདཝ་ཨིན། ད་དེའི་ནངས་པ་ལུ་མི་ག་ར་ཚོགས་ས་གི་ས་གོ་ནང་ལུ་ཏེ་བྱ་འཕུར་གྲུ་འདི་ཏེ་གདན་དྲངས་ཏེ་སྦེ་ཏེ་བླམ་མར་པ་གིས་ཏེ་བྱ་འཕུར་གྲུ་འདི་ལུ་ད་ཁ་ཙ་ཁྱོད་འཕུར་འགྱོ་མི་གི་ལམ་འདི་འཛོལ་སོ་ནུག་ཟེར། འདི་གིས་ད་རེས་ཏེ་ད་ཏེ་དབེན་གྱི་རི་ཏེ་སྦུལ་ཏེ་མར་ཐང་ནང་པ་འགྱོ་དོ་བཟུམ་གྱི་རི་ཨ་ནི་བཟོ་ལྟ་ཨ་ནི་འབད་མི་འདི་བདའ་སྟེ་སྦེ་མ་སོང་ཟེར། ཨ་ནི་བདའ་འགྱོ་བ་ཅིན་ཏེ་མུ་སྟེགས་ཀྱི་གཡུས་ནང་ལུ་ཏེ་ལྷོད་དེ་སྦེ་འབད་ཉེན་ཁ་ཡོད། དེ་འབད་ནི་འདི་གིས་ཨ་ནི་བདའ་མ་འགྱོ་བར་ཏེ་རི་གཡས་ཀྱི་རི་ད་གླངམོ་ཆེ་ཏེ་ཉལ་ཉོ་བཟུམ་འདི་གི་རི་འདི་བདའ་སྟེ་སྦེ་སོང་ཟེར། ཨ་ནི་རི་འདི་མར་རྫོགསཔ་ཅིག་ཏེ་དེ་ལས་ད་ཡི་དམ་གྱི་ལྷ་ཡི་གི་ཐུགས་རྗེ་གིས་ཏེ་ཡི་དམ་གྱི་ཡུལ་གྱི་ཏེ་ལམ་ཅིག་ཏེ་ཁྱོད་ཀྱི་གདོང་ཁ་ལུ་ད་ཨ་ནི་ཐོན་འོང་ཟེར། ད་ཨ་ནི་ཡི་དམ་གྱི་ཐུགས་རྗེ་ལས་བྱུང་བའི་གི་ཡུལ་གྱི་ལམ་འདི་བདའ་སྟེ་སྦེ་ཨ་ནི་རྟིང་བདའ་བྱོན་ཟེར། ཨ་ནི་བདའ་བྱོན་པ་ཅིན་མར་རྒྱ་གར་ནང་གི་ཏེ་དུར་ཁྲོད་བསིལ་བ་ཚལ་ལུ་ཐེ་ཚོམ་མེད་པར་ལྷོད་ཚུགས། རྒྱ་གར་ནང་དུར་ཁྲོད་བསིལ་བ་ཚལ་ལུ་ཏེ་བྲམ་ཟེ་གི་ཨ་ལུ་ཏེ་ལོ་13་ལས་མི་ཅིག་ཤི་སྟེ་སྦེ་ཏེ་ཨ་ནི་གི་རོ་དུར་ཁྲོད་བསིལ་བ་ཚལ་ལུ་ཏེ་སྐྱེལཝ་ད་ཁ་ཐུག་བཅར་འོང་ཟེར། ཏེ་ཨ་ནི་དེ་ལས་ཨ་ནི་ཨ་ལུ་བྲམ་ཟེ་གི་ཨ་ལུ་ལོ་13་ཤི་ཤོར་དེ་གི་རོ་འདི་ནང་ལུ་ཏེ་གྲོངས་འཇུག་འབད་ཞིན་ན་ཏེ་དེ་ལས་རྒྱ་གར་ནང་ལུ་ཏེ་སེམས་ཅན་གྱི་དོན་འབད་སྨ་རེ་ཟེར། ཏེ་བླམ་མར་པ་གིས་ཏེ་ལམ་འདི་ཚུ་ག་ཏེ་ལས་བྱུང་དགོཔ་མེན་ན། དེ་ལས་འདི་ཚུ་གི་སྐོར་ལས་ཞལ་གདམས་བསླབ་བྱ་འདི་ཚུ་གསུངས་སྦེ་ཏེ་དེ་སྦེ་མཛད་གནང་། ཏེ་ཨ་ནི་མཛད་ཚརཝ་ཅིག་ཏེ་དེ་ལས་ད་བྱ་འཕུར་གྲུ་འདི་ད་སྲས་དར་མ་མདོ་སྡེ་ཨིན་པས། དེ་ལས་བྱ་འཕུར་གྲུ་འདི་གིས་ཏེ་ཡབ་བླམ་མར་པ་དང་ཡུམ་བདག་མེད་མ་ལུ་ཏེ་སྐོར་ར་ཚར་གསུམ་རྐྱབ། དེ་ལས་ད་ཕྱག་འཚལ་ཚུལ་སྦེ་ཨ་ནི་སྦེ་ཏེ་མགུ་ཏོ་ཏེ་མར་ཚར་གསུམ་ཨ་ནི་སྦེ་གུག་གུག་སྦེ་འབད། འབད་ཞིན་ན་དེ་ལས་ཡབ་བླམ་མར་པ་གིས་གསུངས་མི་བཀའ་བཞིན་དུ་ཏེ་འཕུར་སོ་སོང་ཡི་ཟེར་མས། ཨ་ནི་བྱ་འཕུར་གྲུ་འདི་འཕུར་འགྱོ་བའི་སྐབས་ལུ་དེ་ནང་འཛོམས་མི་མི་གི་མི་ག་ར་ཏེ་ངུ་ད་ཡི་ཟེར་མས། དེ་ནང་འཛོམས་མི་མི་གི་མི་ག་ར་འཕོ་བ་གྲོང་འཇུག་གི་གདམས་ངག་ཟེར་མི་འདི་ཧ་ལས་ཏོག་ཏོ་ཡ་མཚན་ཆེ་ཏོག་ཏོ་བྱིན་རླབས་ཆེ་ཏོག་ཏོ་ཨ་ནི་སྦེ་འདུག་མནོ་སྟེ་སྦེ་ཏེ་ག་ར་ངེས་ཤེས་འདྲོངས་ཡི་ཟེར་མས། ཏེ་བླམ་མར་པ་ལུ་ད་བླམ་མར་པ་འདི་སངས་རྒྱས་སྐུ་དངོས་ཨིན་པས་སྨ་རེ་མནོ་ཡི་གི་ཏེ་དེ་ལས་ད་དད་པ་དང་མོས་གུས་སྐྱེས་ཚུགས་ཅི་ཟེར། ད་བྱ་འཕུར་གྲུ་འདི་ཏེ་དེ་ལས་ཡབ་བླམ་མར་པའི་གི་བཀའ་བཞིན་དུ་འཕུར་ཏེ་སྦེ་བྱོནམ་ད་ལུ་ཏེ་བར་ཆད་ག་ནི་མེད་པར་རྒྱ་གར་བསིལ་བ་ཚལ་གྱི་དུར་ཁྲོད་ནང་ལུ་ལྷོད་ཅི་ཟེར་མས། ཏེ་དེ་ལས་ད་དེའི་སྐབས་ལུ་རྒྱ་གར་ནང་ལུ་ ཏེ་བྲམ་ཟེ་རྣགཔ་ཅིག་དང་ཨམ་སྲུ་ཅིག་ཡོད་དོ་མས། ཨ་ནི་ལུ་བུ་ལོ་13འབད་མི་ཅིག་ཡོད་དོ་མས། ཨ་ནི་ཨ་ལུ་འདི་ཤི་སྟེ་སྦེ་དེ་གི་རོ་ཏེ་ཡར་དུར་ཁྲོད་བསྐྱལཝ་ད་ཏེ་བྱ་ཕུག་རོན་འདི་མར་བསིལ་བ་ཚལ་གྱི་དུར་ཁྲོད་ནང་ལུ་ལྷོདཔ་ཁ་ཐུག་རྐྱབ་བཅུག་མས། དེ་ལས་ད་ཨ་ནི་སྐྱེལ་མི་འདི་ཚུ་ཨ་ནི་རོ་སྐྱེལ་མི་འདི་ཚུ་ཏེ་ད་ང་བཅས་ར་འགྲོ་དེ་འབད་དོ་བཟུམ་སྦེ་ད་རོ་ཡི་ཆོ་ག་ཏེ་རོ་འདི་ཕར་བསྐྱལ། དེ་ལས་འདི་ནང་ལུ་རྒྱ་གར་གྱི་ལུགས་སྲོལ་ལུ་མཆོདཔ་བཤམས་ཨ་ནི་བཟུམ་འབད་དོ་སྨོ། ཨ་ནི་བཟུམ་འབད་བའི་སྐབས་ལུ་ཏེ་བྱ་ཕུག་རོན་འདི་ཀྲིག་ཀྲི་མར་བསིལ་བ་ཚལ་གྱི་དུར་ཁྲོད་ནང་ལུ་ལྷོད་ཅི་ཟེར། དེ་ལས་ད་བྱ་ཕུག་རོན་འདི་མར་ཕེབས་ཚརཝ་ཅིག་ཏེ་དེ་ལས་དུར་ཁྲོད་ལས་ཏེ་ཨ་ནི་ཨ་ལུ་ལོ་13ཤི་ཤིའི་རོ་འདི་ནང་ལུ་ཏེ་གྲོང་འཇུག་མཛད་དེ་སྦེ་ཨ་ནི་ཨ་ལུ་ལོ་13ཤི་ཤིའི་རོ་འདི་ཡར་ལོང་ལོངམ་མས། ལོངམ་ད་ལུ་ཏེ་རོ་སྐྱེལ་མི་ཚུ་འདྲོག་སྟེ་སྦེ་ད་མེན་རོ་ལོང་མཐོང་ཡི་རོ་ལོང་མཐོང་ཡི་ཟེར་ཏེ་ག་ར་གནམ་མེད་ས་མེད་འདྲོག་ཅི་ཟེར་མས། དེ་ཨིན་རུང་ད་སྲས་དང་པ་མདོ་སྡེ་འདི་ཏེ་ཡབ་རྒྱ་གར་ནང་ལོ་ལེ་ཤ་བཞུགས། རྒྱ་གར་གྱི་སྐད་ཡིག་འདི་ཚུ་མཁྱེན་འབད་ནི་འདི་གིས་ཏེ་ཡབ་ཀྱི་ཐུགས་རྗེ་དང་བཀའ་དྲིན་ལས་བརྟེན་ཏེ་སྲས་དང་པ་མདོ་སྡེ་ཏེ་རྒྱ་གར་གྱི་སྐད་གནམ་མེད་ས་མེད་ལེགས་ཤོམ་སྦེ་མ་མཁྱེན་རུང་འདི་འབད་ས་ཅིག་རུང་ཏེ་ད་ང་བཅས་ར་ཕར་གཅིག་གིས་གཅིག་ལུ་གོ་བརྡ་འཕྲོདཔ་ཅིག་ཏེ་གསུང་ཚུ་གོ་སྦེ་འབད་དོ་མས། བཟའ་འཐུང་ཁ་འདྲཝ་ཅིག་མཁྱེན་དོ་མས། དེ་འབད་ནི་འདི་གིས་ཏེ་དང་པ་མདོ་སྡེ་གིས་དེ་ནང་རོ་སྐྱེལ་མི་འདི་ཚུ་ལུ་ང་རོ་ལངམ་མེན་ཟེར། ང་ཏེ་དེ་ལས་ལོག་དྲག་འགྱོཝ་ཨིན་ཟེར། དེ་འབདཝ་ད་ཁྱེད་ཁྱིམ་ནང་ལུ་འགྱོ་གེ་ཟེར། ཏེ་ཨ་ནི་སྦེ་གསུངམ་ད་ལུ་དེ་ནང་ལུ་རོ་སྐྱེལ་མི་འདི་ཚུ་ག་ར་གནམ་མེད་ས་མེད་སེམས་དགའ་ཧ་ལས་ངོ་མཚར་ཆེ་སྦེ་ཏེ་དེ་ལས་ད་ཨ་ནི་ཨ་ལུ་ལོག་ལོང་མི་གི་འདི་དང་གཅིག་ཁར་ཏེ་ག་ར་ཏེ་ཕར་ལོག་ཁྱིམ་ནང་ལུ་འགྱོ་ཡི་ཟེར་མས། ད་ཨ་ནི་བྲམ་ཟེ་བཟའ་མི་གཉིས་ཀྱི་ཁྱིམ་ནང་ལུ་ལོག་བྱོནམ་ད་ལུ་ཏེ་ཧེ་མ་གི་ཨ་ལུ་རྩེདམོ་རྩེ་མི་ཆ་རོགས་འདི་ཚུ་ཡ་ཁོ་མ་ཤི་ཟེར་ག་ར་གདོང་ཁར་ལུ་འོང་ཡི་ཟེར་མས། ད་གཡུས་ཁ་གི་མི་ལ་ལུ་ཅིག་གིས་ད་རིམ་གྲོ་འབད་ནི་གི་དོན་དག་ལུ་དུར་ཁྲོད་ལུ་འགྱོ་འགྱོཝ་འོང་པས། ཤི་ནི་མ་ཤི་འོང་པས་ཟེར་ཏེ་ཨ་ནི་སྦེ་སླབ་ཅི་ཟེར་མས། སླབ་ཨིན་པས་ཟེར་མས། དེ་ལས་ཨ་ནི་ད་ཨ་ལུ་གི་རོ་འདི་ཨ་ལུ་འདི་ད་དེ་ཁར་ལས་སྲས་དང་པ་མདོ་སྡེ་གྲོང་འཇུག་མཛད་ཟེར་མས། ཨ་ནི་ལོག་སྟེ་སྦེ་ཕར་ཏེ་ཨ་ལུ་ཤི་མི་གི་ཨའི་དང་ཨ་པ་འདི་འབད་སར་ལྷོད་པའི་སྐབས་ལུ་དེ་ལས་ཨའི་དང་ཨ་པ་གཉིས་ཀྱིས་ཏེ་དེ་ལས་གཡུས་སྒོ་ཁ་ལས་ཕམ་བཏབ་སྟེ་དེ་ལས་བཟུང་སྟེ་དྲན་མེད་བརྒྱལ་སོ་ནུག། དེ་ལས་ཏེ་དྲན་མེད་བརྒྱལཝ་སངམ་ད་ལུ་ས་མི་ག་ར་འདི་ཨའི་དང་ཨ་པ་གཉིས་འདི་ཏེ་དེ་ལས་ད་དུར་ཁྲོད་ཁ་ལས་རོ་སྐྱེལ་མི་འདི་ཚུ་ལུ་དྲིས་ནུག། ཏེ་ང་བཅས་ཀྱི་ཨ་ལུ་འདི་ཏེ་ཧེ་མ་ནཱ་ལས་ཤི་སོ་ཡི། ཤི་ཤུལ་འདི་ལོག་ཕར་ག་དེ་སྦེ་ལོང་ཅི་ག་ཟེར་དྲིཝ་ད་ལུ་ཏེ་དེ་ལས་རོ་སྐྱེལ་མི་འདི་ཚུ་གིས་སླབ་ཨིན་པས་ཟེར་མས། ཁྱེད་ཀྱི་བུ་འདི་གི་རོ་ཡི་གི་སྦོ་ལོགས་ཁ་ལུ་བྱ་ཕུག་རོན་ཅིག་འཕུར་ཡི་ཟེར། བྱ་ཕུག་རོན་འདི་ཏེ་དེ་མགུ་ཏོ་ཨ་ནི་སྦེ་སྒུར་འབད་ཞིནམ་ལས་བྱ་ཕུག་རོན་འདི་ཤི་སོ་ཡི་ཟེར། བྱ་ཕུག་རོན་འདི་ཤི་ཚརཝ་ཅིག་བུ་འདི་ཏེ་དེ་ལས་ཨ་རྟག་ཁ་ལུ་སྦེ་ལོང་ཡར་སོ་ཡི་ཟེར། ཏེ་ཨ་ནི་སྦེ་སླབ་ཅི་ཟེར་མས། དེ་ཁ་ལས་ཏེ་སྲས་དང་པ་མདོ་སྡེ་གིས་བྱ་ཕུག་རོན་གྱི་གཟུགས་འདི་ནང་ལས་སྲས་ཀྱི་མཐུ་འདི་ཐོན་ཏེ་སྦེ་ཏེ་ཨ་ནི་ཨ་ལུ་ལོ་13ཤི་ཤུལ་འདི་གི་རོ་ནང་ལུ་འཛུལ་ཏེ་སྦེ་ཡར་ལོང་ལོངམ་མས། ཏེ་ཁོང་རོ་སྐྱེལ་མི་འདི་ཚུ་གིས་ཨའི་དང་ཨ་པ་གཉིས་ལུ་དེ་སྦེ་སླབ་སླབ་ཨིན། ཨ་ལུ་ཤི་ཤུལ་ལོང་ལོངམ་འདི་ལུ་ཏེ་ད་ཧེ་མ་གི་ད་ཨ་ལུ་ཤི་མི་འདི་གི་ཨའི་དང་ཨ་པ་གཉིས་ཆ་ཏེ་གནམ་མེད་ས་མེད་ཅིག་བྱམས་པ་དང་བརྩེ་བ་གི་ལས་བྱམས་པ་དང་བརྩེ་བ་གི་སྒོ་ལས་ཏེ་དང་རྩི་འཐབ་སྦེ་དེ་སྦེ་འབད་ཡི་ཟེར་མས། ཏེ་དེ་འབདཝ་ད་ཧེ་མ་གི་ཨ་ལུ་འདི་འོ་དེ་ཏེ་ཨ་ནི་ད་ལྟོ་དུར་ཁྲོད་ཁ་ལུ་འོང་མི་གི་ཨ་ལུ་འདི་ཏེ་ད་དམ་པའི་ཆོས་ལུ་འབད་ས་ཅིག་རུང་ཆོས་ལུ་དད་པ་ཆེ་ཏོག་ཏོ། ཏེ་སེམས་འབད་ས་ཅིག་རུང་སེམས་ལྷོད་ཆི་ཆི། ཏེ་ཕ་མ་ལུ་ཡང་གནམ་མེད་ས་མེད་གུས་ཞབས་ཆེ་ཏོག་ཏོ། མར་མི་དབུལ་ཕོངས་འདི་ཚུ་ལུ་ཡང་བྱམས་པ་ཆེ་ཏོག་ཏོ། ཡར་དཀོན་མཆོག་ལུ་ཡང་དད་པ་དང་མོས་གུས་ཆེ་ཏོག་ཏོ། ཏེ་དགེ་བ་སྒྲུབ་ནི་ལུ་ཡང་གནམ་མེད་ས་མེད་དགའ་དྲགས་ཅིག་འདུག་ཟེར་མས། དེ་འབདཝ་ལས་བརྟེན་ཏེ་ཨའི་དང་ཨ་པ་འདི་ཐེ་ཚོམ་ཟ་སྟེ་སྦེ་ཨོའི་ཧེ་མ་ང་བཅས་ཀྱི་ཨ་ལུ་འདི་དེ་སྦེ་ར་མེན། ཧེ་མ་གི་ཨ་ལུ་འདི་དང་ད་རེས་ཀྱི་ཨ་ལུ་འདི་ད་འབད་ཐངས་མནོ་བསམ་བཏང་ཐངས་ག་ར་སོ་སོ་ཨིན་པས། ད་ང་བཅས་ཧེ་མ་གི་ཨ་ལུ་འདི་མིན་འདུག་མེན་མནོ་སྟེ་སྦེ་ཏེ་ལོག་ཁོ་ར་ཨ་ལུ་ཁོ་ར་ལུ་ཏེ་ཁྱོད་ག་དེ་སྨོ། ད་མ་གསང་པར་ང་བཅས་ལུ་ཕྲང་སླབ་གནང་ཟེར་ཨའི་དང་ཨ་པ་གཉིས་ཆ་ཏེ་ད་སྲས་དང་པ་མདོ་སྡེ་ལུ་དྲི་དྲིཝ་ཨིན་པས་ད། དེ་ལས་ཨ་ནི་ཨ་ལུ་འདི་གིས་ཏེ་ད་ཁོ་ཨ་ནི་སྦེ་ཕུག་རོན་ནང་ལུ་གྲོང་འཇུག་མཛད་བྱོན་བྱོནམ་ཨིན་ཟེར། ད་ཕུག་རོན་འདི་ནང་ལས་ཨ་ནི་ཨ་ལུ་ཤི་ཤི་གི་རོ་འདི་ནང་ལུ་ཏེ་གྲོང་འཇུག་མཛད་དེ་སྦེ་འབདཝ་ཨིན་ཟེར། ད་ཨ་ནི་སྦེ་ལོ་རྒྱུས་འདི་ཚུ་རྒྱས་ཤིང་རྒྱས་པ་བཤད་ཅི་ཟེར་ཨིན་མས། རྒྱ་གར་གྱི་གཡུས་ཚན་ནང་ལུ་ཏེ་བྱ་ཕུག་རོན་ལུ་མིང་ཏེ་ཕུ་ཟེར་སླབ་དོ་མས། དེ་འབད་ནི་འདི་གིས་ཏེ་ཨ་ལུ་འདི་ལུ་ཡང་མིང་ཨ་ནི་ཁ་ལས་ཏེ་ཕུ་ཟེར་བཏགས་ཡར་སོ་ཡི་ཟེར་མས། ལས་ཨ་ནི་བྲམ་ཟེ་ད་ཨ་ལུ་ཤི་མི་གི་ཨའི་དང་ཨ་པ་གཉིས་ཆ་ཏེ་དེ་ལས་ད་ཨ་ནི་ད་སྲས་དང་པ་མདོ་སྡེ་ལུ་བུ་ཡི་གི་མནོ་བསམ་སྦེ་མེན་པར་ཏེ་བླམ་བཟུམ་ཅིག་གིས་ཏེ་དད་པ་སྐྱེས་ཏེ་སྦེ་ཏེ་ཁོང་གཉིས་ཆ་ཏེ་ད་ཞབས་ཏོག་མ་ཏོག་ཏོ་སྦེ་ཞུ་ཡི་ཟེར་མས། ཏེ་ད་ཨ་ནི་ཨ་ལུ་འདི་གིས་ཁོང་རའི་གི་བུ་ངོ་མ་འདི་དང་ཏེ་འདྲ་བའི་གི་ཕན་ཐོགས་བྱུང་ཡི་ཟེར་མས། མཐའ་མཇུག་ལུ་ཏེ་ཨ་ནི་ཨ་ལུ་འདི་དང་ཁོ་ཁྱིམ་ནང་མི་སྡོད་ཟེར་རབ་ཏུ་བྱུང་སྟེ་སྦེ་དགེ་སློང་འབད་དེ་སྦེ་ཏེ་ཐོས་པ་དང་བསམ་པ་སྒོམ་པ་འདི་ཚུ་འབད། དེ་ལས་སྦེ་ཏེ་མཁས་གྲུབ་ཀྱི་སྐྱེས་ཆེན་དམ་པ་ཏི་ཕུ་པ་གསང་སྔགས་སྡོང་པོ་ཟེར་རྒྱ་གར་ནང་གི་བླམ་གྲུབ་ཐོབ་ཅིག་བྱོན་ཡི། ཏེ་ཨ་ནི་ཨིན་ཟེར་མས། ད་ཨ་ནི་སྲས་ད་བླམ་མར་པའི་གི་སྲས་དང་པ་མདོ་སྡེ་ཨིན་མས། ད་ཏི་ཕུ་གསང་སྔགས་སྡོང་པོ་ཟེར་མི་འདི། གསང་སྔགས་སྡོང་པོ་ཟེར་མི་འདི་ཏེ་དེ་ལས་ད་བླམ་རས་ཆུང་ཏེ་ད་བླམ་རས་ཆུང་རྗེ་བཙུན་མི་ལ་ལས་གནང་བ་ཞུ་སྟེ་སྦེ་ལོག་རྒྱ་གར་ནང་ལུ་ད་ཆོས་ཁ་སྐོང་ཞུ་བར་བྱོན་ཡོདཔ། ད་ཨ་ནི་འབདཝ་ད་ཡར་ལས་བྱོན་ཏེ་སྦེ་ཨ་ནི་ཏི་ཕུ་གསང་སྔགས་སྡོང་པོ་དང་མཇལ། ད་ཨ་ནི་ཏི་ཕུ་གསང་སྔགས་སྡོང་པོ་ལས་ཞུ་ཞུཝ་ཨིན་པས་ཆོས་འདི་ཚུ། ད་ཨ་ནི་ལོ་རྒྱུས་འདི་ཏེ་ད་ཏི་ཕུ་གསང་སྔགས་སྡོང་པོ་གིས་ཏེ་རས་ཆུང་ལུ་གསུངས་གསུངསམ་མས། ད་ཨ་ནི་སྦེ་ཨིན་ཨ་ནི་སྦེ་ཨིན། ཁོ་བླམ་མར་པའི་གི་སྲས་དྭངས་པ་མདོ་སྡེ་གི་ཏེ་དེ་ལས་སྐྱེ་བོ་ཨིན། ཏེ་ཡར་ལས་ཕར་འབདཝ་ད་ཕུག་ཁྲོད་ནང་ལུ་གྲོངས་འགྱོ་ཟེར་ཏེ་སྦེ་ཏེ་ལོག་མར་དུར་ཁྲོད་བསིལ་བ་ཚལ་ནང་ལུ་ཏེ་བྲམ་ཟེ་ཤེས་ཤོས་ཀྱི་ཨ་ལུ་ལོ་13ཅིག་དང་གྲོངས་འགྱོ་ཟེར་ཨ་ནི་སྦེ་འབདཝ་ཨིན་ཟེར། དེ་ཚུ་ལོ་རྒྱུས་ཚུ་ག་ར་ཏེ་ཏི་ཕུ་གསང་སྔགས་སྡོང་པོ་ཁོ་ར་གིས་བླམ་རས་ཆུང་པ་ལུ་གསུངས་གསུངསམ་ཨིན། ཏེ་བླམ་རས་ཆུང་གིས་བོད་ལུ་ཏེ་གསུངས་གནང་ནུག་མས། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག། སྐྱེ་བ་ཀུན་ཏུ་ཡང་དག་བླ་མ་དང་། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས་ནས། རྡོ་རྗེ་འཆང་གི་གོ་འཕང་མྱུར་ཐོབ་ཤོག།